པ་བར་མཚམས་གཞུང་ཕུག་གི་འཐུས་མི་གིས་སྦེ་བློན་ཆེན་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས་སོ། མི་རྗེ་ཚོགས་དཔོན་དེ་ལས་འཐུས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ངེ་གི་དྲི་བ་འདི་མི་རྗེ་བློན་ཆེན་ལུ་ང་བཅས་ར་ཚོང་རྐྱབ་མི་ཕྱིར་ཚོང་འབད་མི་ཚུ་ལུ་སྟབས་མ་བདེཝ་གི་སྐོར་ལས་ཨིན་ཟེར་ཞུ་ནི། ད་ང་བཅས་ཀྱི་ད་ལྟོ་གནས་ཚད་འབད་བ་ཅིན་ང་བཅས་ཀྱི་དུས་ཅི་གི་རྩིས་ལོ་ནང་ལུ་ཧ་ལམ་རྩིས་ཆད་འབད་བ་ཅིན་ཐེར་འབུམ་54དེ་ཅིག་ཊེཌ་ཌེ་ཕི་སིཊ་ཨ་ནེམ་ཅིག་ཐོན་ནི་མས། ཏེ་ང་བཅས་ཀྱི་ཕྱི་གི་མ་དངུལ་གསོག་འཇོག་ཡང་ཏེ་ཨ་ཙི་ཙི་མར་འགྱོ་བའི་གི་གནས་ཚུལ་འདུག་ཟེར་ཞུ་ནི། ད་ཨ་ནི་ཚུ་ལེགས་བཅོས་འབད་དགོ་པ་ཅིན་ཏེ་ཕྱིར་ཚོང་འདི་ཡར་འཕར་རྐྱབ་དགོ་པས་ཟེར་ཞུ་ནི། ཏེ་གཅིག་འདི་ནང་འདྲེན་གྱི་ཚབ་མ་ལུ་ཏེ་བརྩོན་ཤུགས་བཏོན་དགོ་པས་ཟེར་ཞུ་ནི། དེ་འབདཝ་ད་ལུ་ད་ང་བཅས་ཚོང་པ་ཚུ་ཕྱིར་ཚོང་འབདཝ་ད་ལུ་ཨ་ཙི་སྟབས་མ་བདེཝ་ཅིག་འདུག། འདི་ཡང་ཏེ་ཝེསཊ་བེང་གཱལ་གཞུང་གིས་སྦེ་ད་སུ་བི་དྷ་པོར་ཊལ་སིསི་ཊེམ་ཟེར་ང་བཅས་ར་ཕྱིར་ཚོང་འབདཝ་ད་ལུ་ས་སྲུང་འབད་ནི་གི་སི་ལོཊ་འདི་བུཀ་འབད་ནི་གི་ཏེ་ཨ་ནཱ་ལུ་ཨ་ཙི་ཙི་ཁོང་གིས་སྟབས་མ་བདེཝ་ཅིག་ཕྱིར་ཚོང་རྐྱབ་མི་ཚུ་གིས་བཤད་ནི་འདུག་ཟེར་ཞུ་ནི། གཅིག་འབད་བ་ཅིན་ཧེ་མ་ལས་ར་འབད་དགོ་པས། ཏེ་ང་བཅས་ཀྱི་ད་ག་རི་ཊརཀ་འབད་བ་ཅིན་ཏེ་འཁོར་ལོ་དྲུག་ཡོད་མི་ལུ་སྟོང་ཕྲག་གསུམ། དེ་ལས་10ཡོད་མི་ལུ་སྟོང་ཕྲག་ལྔ། དེ་ལས་ང་བཅས་ར་ས་གཏེར་དང་རྡོ་གཏེར་ཨིན་པ་ཅིན་སྟོང་ཕྲག་15རེ་སྤྲོད་དགོ་པས་ཟེར་ཞུ་ནི། མར་ས་སྲུང་སི་ལོཊ་བུཀ་འབད་ནི་གི་དེ་ལས་ཏེ་ཨ་ནཱ་ལུ་ང་བཅས་ཀྱི་རྒྱ་གར་གཞུང་དང་འབྲུག་གི་བར་ན་ལུ་ཏེ་ཆིངས་ཡིག་ཅིག་འདུག་ཟེར་ཞུ་ནི། ཚོང་འབྲེལ་གྱི་ཨ་ནཱ་འབད་བ་ཅིན་ཅ་དམ་གྱི་ཁྲལ་དེ་ལས་བཀག་ཆ་ག་ནི་ཡང་མེད་པར་འབད་ཆོག་པའི་གི་ཏེ་རྩ་ཚན་ལྔ་པ་ལུ་འདུག་ཟེར་ཞུ་ནི། ད་ངེ་གི་དྲི་བ་འདི་ད་ཚོང་རྐྱབ་མི་ཚུ་གིས་ཕྱིར་ཚོང་རྐྱབ་མི་ཚུ་གིས་ད་གཞུང་ལུ་ཡང་ལོག་ཅི་ལོག་ཅི་ཞུ་བའི་གི་ཞུ་ཞུ་བའི་གི་གནས་ཚུལ་འདུག་ཟེར་ཞུ་ནི། ད་ཨ་ནི་ང་བཅས་ཀྱི་ཚོང་འབྲེལ་འདི་རྒྱ་གར་རྒྱལ་ཁབ་དང་ང་བཅས་ཀྱི་སྦུག་ན་ལུ་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་བ་ཅིན་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ལེགས་ཤོམ་འགྱོ་བའི་གི་མ་ཚད་ལུང་ཕྱོགས་ཀྱི་ཞི་བདེ་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི། ཏེ་གོང་ལས་ཞུ་མི་གི་དཀའ་ངལ་ཚུ་སེལ་ཐབས་ལུ་གཞུང་གི་ཁ་ཐུག་ལས་ག་ཅི་ར་མཛད་དེ་ཡོད་ག་ཏེ་ཚོགས་མང་ལུ་ཞུ་དགོ་པའི་གི་ཞུ་བ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བློན་ཆེན་གྱི་ཧོངས་ལས་དེ་གི་ལན་ཅིག་ཕུལ་གནང་ཟེར་ཞུ་ནི་ཨིན། ལགས། དྲི་བ་གི་ལན་ཞུ་ནིའི་གོ་སྐབས་དང་ཏེ་དྲི་བ་བཀོད་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མ་པ་འཛམ་གླིང་ནང་གི་རྒྱལ་ཁབ་ག་ར་འབད་རུང་ཕྱིར་ཚོང་དང་ནང་འདྲེན་འབད་དགོ་པའི་གི་གནས་སྟངས་དང་སྟབས་བདེ་ཏོག་གི་གསུང་གྲོས་འདི་ཏེ་བྱུང་སྟེ་ར་སྡོད་འོང་ཟེར་མནོཝ་མས་ཟེར་ཞུ་ནི་ཨིན། ཨ་ནི་འབདཝ་ལས་བརྟེན་ནཱ་ཚོགས་ཁང་ནང་ལུ་ཡང་དང་པ་ཅིག་ལུ་དྲི་བ་འདི་འབྲེལ་བ་ཡོད་པའི་གི་དྲི་བ་ཨིན་མས། གཉིས་པ་ཅིག་ལུ་ཡང་ཏེ་བར་མཚམས་གཞུང་ཕུག་གི་ཆེ་མཐོ་ཅན་གྱི་འཐུས་མི་གིས་དྲི་བ་ནམ་ར་དྲི་རུང་ཚོང་འབྲེལ་གྱི་དྲི་བ་ཅིག་ར་དྲི་གནང་ནི་འདི་གིས་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། བཀའ་དྲིན་ཆེ་ཟེར། དྲི་བ་འདི་མ་པ་སྤྱིར་བཏང་ཏེ་ཕྱིར་ཚོང་འབད་ནི་གུ་ཨིན་རུང་ར་གཞི་བཞག་ས་འདི་ཐད་ཀར་དུ་ད་ལྟོ་ང་བཅས་ར་གི་རྡོ་ཕྱིར་ཚོང་གུ་ཤུགས་ཐེབས་སོ་བཟུམ་ཅིག་སྦེ་དེ་སྦེ་གསུངས་གནང་ཡི། མ་པ་དེ་སྦེ་མ་གསུངས་ཨིན་རུང་ར་གཞི་དེ་ལུ་བཞག་བཞགཔ་བཟུམ་ཅིག་སྦེ་གསུངས་ཡི་ལགས། ཏེ་དེ་ལན་འདི་མ་པ་ཐེངས་པ་གཅིག་གུ་ད་ལྟོ་སྐར་མ་5གི་ནང་འཁོད་ནང་ལུ་ཞུ་ཚར་ནི་བཟུམ་སྦེ་མི་མཐོང་མས་ཟེར་ཞུ་ནི་ཨིན། ཕྱིར་ཚོང་སྟབས་མ་བདེཝ་ཡོད་ཟེར་མི་འདི་ག་ར་གིས་ཤེས་ལགས། ད་སྟབས་མ་བདེཝ་ཡོད་ཟེརཝ་ད་ལུ་ཤེས་ཏེ་གིས་སྦེ་ཐང་བཏང་སྟེ་བཞག་བཞགཔ་མེན་ཟེར་ཞུ་ནི་ཨིན། དང་པ་ཅིག་ལུ་ཕྱིར་ཚོང་ཟེརཝ་ད་ལུ་ཐོན་ས་གི་ས་གོ་འདི་འབྲུག་རྒྱལ་ཁབ་ནང་ལས་འགྱོ་ས་གི་ས་གོ་འདི་རྒྱ་གར་རྒྱལ་ཁབ་ནང་ཨིན་མས་ལགས། རྒྱ་གར་རྒྱལ་ཁབ་ནང་གི་གཞུང་འབྲེལ་གྱི་གོ་ཝར་ནེནསི་གི་གནས་སྟངས་ཅིག་གཟིགས་པ་ཅིན་ད་ནཱ་ལུ་ཡང་སྟབས་བདེ་ཏོག་ཡོད་ཡོད་ཟེར་ཞུ་ནི་ཨིན། རྒྱལ་ཁབ་གཉིས་གསུང་གྲོས་གནངམ་ད་ལུ་རྒྱ་གཞུང་དང་འབྲུག་གཞུང་གསུང་གྲོས་གནངམ་ད་ལུ་ཐིམ་ཕུག་གི་གཞུང་དང་ལྡི་ལི་གི་གཞུང་གསུང་གྲོས་གནང་སྦེ་སྦེ་དེ་གཉིས་ཀྱི་བར་ན་ལུ་སྟབས་མ་བདེཝ་ག་ནི་ཡང་མེད་ལགས། སྟབས་མ་བདེཝ་མེད་པའི་ནང་ལས་ད་རུང་ཧིང་སྐལ་ར་བདེ་ཏོག་ཏོ་འགྱོ་སྟེ་ཡོད། ང་བཅས་ཀྱིས་ཞུ་མི་འདི་ཚུ་ག་ར་གསན་ཏེ་ཡོད། དེ་འབདཝ་ད་ལུ་ཁོང་ར་ཨིན་ཌི་ཡ་རྒྱལ་ཁབ་ཀྱི་གཞུང་སྐྱོང་གི་འཆར་གཞི་ནང་འབད་བ་ཅིན་གཞུང་ལྟེ་བ་དང་མངའ་སྡེ་གི་གཞུང་གི་བར་ན་གི་མཐུན་ལམ་དང་ལམ་ལུགས་འདི་ཚུ་ག་དེ་སྦེ་ཡོད་ག། ལཱ་འབདཝ་ད་བཞག་འབདཝ་ད་གི་གསུང་གྲོས་གནང་ཐངས་ཀྱི་ནང་ལུ་ག་དེ་སྦེ་ཡོད་ག། རང་སོ་ར་མངའ་སྡེ་གི་རྒྱལ་ཁབ་མངའ་སྡེ་གི་གཞུང་འདི་ཚུ་ལུ་དབང་ཚད་ག་ཅི་དང་ག་ཅི་ཡོད་ག། ཨ་ནི་ཚུ་ལེགས་ཤོམ་སྦེ་མཁྱེན་དགོཔ་ཅིག་ཁག་ཆེ། གཉིས་པ་ཟེརཝ་ད་ལུ་ཨིན་ཌི་ཡ་གི་མངའ་སྡེ་གི་གཞུང་འདི་ཚུ་དང་རང་སོ་གཞུང་ལྟེ་བ་ལྡི་ལི་གི་གཞུང་གི་བར་ན་གི་མཐུན་ལམ་ཡང་ཁག་ཆེ། ད་ཨ་ནི་ཚུ་ག་ར་བཞགཔ་ད་ང་བཅས་ཀྱི་སྟབས་མ་བདེཝ་འདི་ཚུ་མང་ཤོས་ཅིག་ཝེསཊ་བེང་གཱལ་གྱི་མངའ་སྡེ་ནང་ལུ་ཕར་འགྱོཝ་ད་གི་སྟབས་མ་བདེཝ་ཨིན་མས། ཝེསཊ་བེང་གཱལ་གྱི་ཁོང་ར་མར་གྱི་གཞུང་མངའ་སྡེ་གི་གཞུང་གིས་འབད་ཆོགཔ་མ་ཆོགཔ་འདུག། མངའ་སྡེ་གཞུང་གིས་ལམ་ལུགས་གསརཔ་བཙུགས་གནང་གནངམ་ལེ་ཤ་འདུག། འདི་ཚུ་ཡང་ང་བཅས་ཏེ་ང་བཅས་ར་བའི་ལེ་ཊ་རལ་ལི་ཏེ་ང་བཅས་ཁ་སླབ་སྟེ་ར་ཡོད་ཡོད་ཟེར་ཞུ་ནི་ཨིན། གཞུང་གཉིས་ཀྱི་བར་ན་གསུང་གྲོས་གནངམ་ད་འབད་བ་ཅིན་ཐིམ་ཕུག་གཞུང་གིས་ལྡི་ལི་གཞུང་དང་གཅིག་ཁར་གསུང་གྲོས་གནང་ནི་གི་གོ་སྐབས་ཡོད་ལགས། ཐིམ་ཕུག་གཞུང་དང་གཞན་གཞུང་མངའ་སྡེ་གི་གཞུང་གི་བར་ན་ལུ་གན་ཡིག་ཆིངས་ཡིག་འདི་ཚུ་བཟོ་སྦེ་གསུང་གྲོས་གནང་ནི་གི་གོ་སྐབས་མེད་ཟེར་ཞུ་ནི་སྦེ་དང་པ་ཅིག་ལུ། གཉིས་པ་ཟེརཝ་ད་ལུ་ད་བའི་ལེ་ཊ་རལ་ལི་མར་ལཱ་འབད་ས་གི་ས་གོ་ནང་ལུ་སྟབས་བདེ་ཏོག་ཏོ་ཟེར་འབད་ནི་ད་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་འབད་ནི་འདི་གིས་སྒེར་སྡེ་གི་ཚོང་པ་ཡང་དེ་ནང་བཙུགས། ང་བཅས་ར་གཞུང་གི་འགོ་ཁྲིདཔ་འདི་ཚུ་ཡང་དེ་ནང་བཙུགས་སྦེ་ང་གིས་ཤེས་ཤེས་པ་ར་ལན་ཐེངས་བཞི་ལྔ་ཅིག་མར་ལས་མར་ལུ་ཞིབ་དཔྱད་གནང་ཡི་ཟེར་ཞུ་ནི་སྦེ་ཨིན་ལགས། གཅིག་སྒེར་སྡེ་ཁོང་ར་གིས་ར་ཚར་གཅིག་ད་སྔོན་མ་འབད་བ་ཅིན་གཞུང་གི་ཧོངས་ལས་ཏེ་མར་ལས་མར་